གྱི་རྡོ་རྗེ་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུ་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་ཕྱག་བགྱིའོ། ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཁམས་གསུམ་འཁོར་བ་སྡུག་བསྔལ་གྱི་རྒྱ་མཚོ་ལས་སྒྲོལ་ཏེ་རྣམ་པ་ཐམས་ཅད་མཁྱེན་པ་ཟུང་འཇུག་ཁྱབ་བདག་རྒྱལ་བ་རྡོ་རྗེ་འཆང་ཆེན་པོའི་གོ་འཕང་ལ་འགོད་པར་བྱ། དེའི་ཆེད་དུ་བྱང་ཆུབ་ཀྱི་ཐུགས་རིན་པོ་ཆེ་ལེགས་པར་གསལ་བཏབ་ནས་གསན་པར་ཞུ། འདིར་གང་ཞིག་ཞུ་བར་བྱ་ཡི་ཆོས་ཀྱི་རིམ་པ་དེ་ཡང་། ལགས་སོ་ལགས། ད་ང་བཅས་ནཱ་ལུ་མར་བྱམས་པ་དང་སྙིང་རྗེ་བྱང་ཆུབ་སེམས་ཀྱི་ཁྲིད་ཞུ་བའི་སྐབས་སུ་ཨིན། ད་དེ་གི་ནང་ལུ་དོན་ཚན་རྣམ་པ་དྲུག། དོན་ཚན་དང་པོ་དེ་ནང་ལུ་བྱང་ཆུབ་ཀྱི་སེམས་འདི་ཚུ་གལ་ཆེ་བའི་སྐོར་ལས། གཉིས་པ་བྱང་ཆུབ་ཀྱི་སེམས་ཀྱི་དབྱེ་བ། ད་གསུམ་པ་ནང་ལུ་བྱང་ཆུབ་ཀྱི་སེམས་ཀྱི། བཞི་པ་ནང་ལུ་བྱམས་པ་དང་སྙིང་རྗེ་བྱང་ཆུབ་ཀྱི་སེམས་སྒོམ་པ་བཤད་པ་ཨིན། ད་དེ་གི་ནང་ལས་དང་པོ་བྱམས་པ་སྒོམ་ཚུལ་བཤད་པའི་སྐབས་སུ་བྱམས་པ་གི་དབྱེ་བ། སེམས་ཅན་ལ་དམིགས་པའི་བྱམས་པ། ཆོས་ལ་དམིགས་པའི་བྱམས་པ། དམིགས་པ་མེད་པའི་བྱམས་པ་ཟེར་བྱམས་པ་དེ་ལ་དབྱེ་བ་རྣམ་པ་གསུམ། ད་བྱམས་པ་ཁོ་ར་སྒོམ་པའི་སྐབས་སུ་ད་རང་གི་ཚེ་སྔ་ཕྱི་ཡོད་པ་ཧ་གོ། དེ་ལས་སེམས་ཅན་ཐམས་ཅད་ཕ་མ་ཨིནམ་ཧ་གོ། ད་སེམས་ཅན་ཐམས་ཅད་ཕ་མ་ཨིནམ་ཧ་གོ་ཟེར་ཞིནམ་ལས་དེ་ལས་སེམས་ཅན་ག་ར་ལུ་ང་བཅས་ཀྱིས་བྱམས་པ་སྒོམ་ནི་ཨིན་པས། ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཀྱིས་སེམས་ཅན་ག་ར་ལུ་བྱམས་པ་སྒོམ་མི་ཚུགས། ང་བཅས་སེམས་ཅན་ལ་ལུ་ཅིག་བཏང་སྙོམས་སྦེ་བཞག་འོང་། སེམས་ཅན་ལ་ལུ་ཅིག་ལུ་ང་བཅས་ཀྱིས་ཞེ་སྡང་སྐྱེ་འོང་། སེམས་ཅན་ལ་ལུ་ཅིག་གིས་ང་བཅས་ཀྱི་འདོད་ཆགས་སྐྱེ་འོང་། ཨ་ནི་འབདཝ་ད་ལུ་ང་བཅས་ཀྱིས་བྱམས་པ་སྒོམ་མ་ཚུགས་པར་ཡོད། ཨ་ནི་འབདཝ་ད་རང་གི་རྩ་བའི་ཕ་མ་དེ་གིས་གཙོས་པའི་སེམས་ཅན་ག་ར་ལུ་ང་བཅས་ཀྱིས་བྱམས་པ་སྒོམ་དགོ། ད་བྱམས་པ་སྒོམ་པའི་སྐབས་སུ་ལུ་ང་བཅས་ཀྱི་ཆོས་ནང་ལས་བཤད་པའི་སྐབས་སུ་སེམས་ཅན་ཐམས་ཅད་ཕ་མ་ཨིན་ཟེར་བའི་སྐབས་དེ་ནང་ལུ་ཕ་མ་ཨིན་ཟེར་བཤད་མ་གཏོགས་བཤད་པའི་ནང་ལས་གཙོ་བོ་མ་དེ་ཨའི་དེ་གནམ་མེད་ས་མེད་ཤུགས་རྐྱབ་ཅིག་བཤད་དེ་ཡོད། ད་ཨ་པ་དེ་བཀའ་དྲིན་མ་ཆེ་ན་ཟེར་མནོ་བསམ་བཏང་པ་ཅིན་དེ་སྦེ་རྩ་དང་པོ་ལས་མེན། ཨ་པ་དེ་རང་ལུ་གནམ་མེད་ས་མེད་བཀའ་དྲིན་ཆེ་དྲགས་ཨིན། ཨའི་དང་ཨ་པའི་གི་བར་ན་ལུ་བཀའ་དྲིན་གྱི་ག་ཅི་གི་ཁྱད་པར་ཡོད་ཟེར་བ་ཅིན་ཨ་པ་དེ་གིས་ང་བཅས་ཕོཝ་ནང་མ་བབས་ཙམ་ཅིག་ཨོམ་མ་བྱིན་ཙམ་ཅིག་ཨ་ནི་གཉིས་མ་གཏོགས་གཅིག་པོ་ལུ་བཀའ་དྲིན་གཞན་གྱི་ཁ་ཐུག་ལས་ལ་ལུ་ཅིག་ནང་ལུ་ཨའི་བ་ཨ་པ་བཀའ་དྲིན་ཆེ་བ་ཡོད་པས། ཨ་ནི་གི་ཚུ་ལུ་ད་ང་བཅས་ཀྱིས་མནོ་བསམ་བཏང་དགོ། བསམ་བློ་བཏང་དགོ། ད་ང་བཅས་ར་གི་ཆོས་ནང་ལས་བཤད་པའི་སྐབས་སུ་ཡང་ཨའི་འདི་ར་གཙོ་བོ་བསྟེན་ཤེས། ཨའི་འདི་ར་གཙོ་བོ་བསྟེན་ཤེས། འཇིག་རྟེན་གྱི་ཁ་ཐུག་ལས་འབད་ས་ཅིག་རུང་ཨའི་འདི་ར་གཙོ་བོ་བསྟེན་ཤེས་པས་ཨ་པ་བཀའ་དྲིན་མ་ཆེཝ་བཟུམ་སྦེ་ཚོར་ཏེ་སྡོད་འོང་། དེ་སྦེ་མེན། ད་ལྟོ་ང་བཅས་ར་གི་གཟུགས་ཀྱི་ཕུང་པོ་དེ་ཤ་ཁྲག་གི་ཕུང་པོ་དུ་གྲུབ་པའི་སྐབས་དེ་ནང་ལུ་ཨའི་འདི་བཀའ་དྲིན་ཆེ་དོ་བཟུམ་སྦེ་ཞིནམ་ལས་ཨ་པ་འདི་བཀའ་དྲིན་ཆེ། ཁ་ཙ་ཁ་ཉིནམ་ཡང་ལྟག་ལས་ཞུ་ཡི། ང་བཅས་ཀྱི་ད་ལྟོ་གི་གདོས་བཅས་ཤ་ཁྲག་གི་ཕུང་པོ་འདི་གྲུབ་པའི་སྐབས་སུ་ད་ཕ་ཡི་ཁུ་བ་དང་མ་ཡི་ཁྲག་དེ་གཉིས་གཅིག་ཁར་བསྡོམས་ཞིནམ་ལས་གྲུབ་གྲུབཔ་ཨིན་ཟེར། ཨ་ནི་གིས་བཀའ་དྲིན་ཆེ། དེ་ལས་ད་ཅི་ཞུ་དོ་བཟུམ་སྦེ་ཕོཝ་ནང་མ་བབས་ཨོམ་མ་བྱིན། ཨ་ནི་གིས་ཨའི་འདི་ལྷག་པས། དེ་ལས་གཞན་འཇིག་རྟེན་གྱི་ཁ་ཐུག་ལས་ཀྱི་བསླབ་བྱ་འདི་ཚུ་བྱིན་ནི་དང་དེ་ལས་དེ་བཟུམ་སྦེ་ཆོས་ཡོན་ཏན་སྤྲོད་ནི་དང་དེ་བཟུམ་སྦེ་བུ་ཚུ་རང་གི་བུ་དང་བུམོ་འདི་ཚུ་གི་ལག་པར་རྒྱུ་ནོར་པེ་ཤ་འདི་ཚུ་སྤྲོད་ནི། ཏེ་དེ་ཚུ་གི་ཐད་ཁ་ལས་ལ་ལུ་ཅིག་བཀའ་དྲིན་ཆེ་མི་ཨའི་བཀའ་དྲིན་ཆེ་མི་ཡོད། ལ་ལུ་ཅིག་ཨ་པ་བཀའ་དྲིན་ཆེ་མི་ཡོད། ཨ་ནི་འབདཝ་ད་ཨ་པ་འདི་རང་ལུ་གནམ་མེད་ས་མེད་བཀའ་དྲིན་ཆེ་དྲགས་ཨིན། ད་ལྟོ་ང་བཅས་ར་གི་ཚེ་འདི་ནང་ལུ་ཨའི་དང་ཨ་པ་གཅིག་ཡོད་དོ་བཟུམ་སྦེ་སྐྱེ་བ་ཚེ་རབས་གཞན་དང་གཞན་གྱི་སྐབས་ལུ་ཡང་ཨའི་གཅིག་ཡོད་པ་ཅིན་དེ་དང་བསྟུན་པའི་གི་ཨ་པ་གཅིག་འོང་རུང་། ད་ཨ་པ་འདི་ཡོད་པ་ཅིན་ད་ལྟོ་གི་ཨ་པ་འདི་གིས་རང་ལུ་དགའ་བ་དང་སྐྱིད་པ་བདེ་བ་འདི་ཚུ་བྱིན་དོ་བཟུམ་སྦེ་ཚེ་གཞན་གྱི་སྐབས་ལུ་ཨ་པ་འདི་གིས་རང་ལུ་བདེ་བ་དང་སྐྱིད་པ་དགའ་བ་འདི་ཚུ་ལེ་ཤ་བྱིན་བྱིནམ་འོང་ཟེར། ཨ་ནི་འབདཝ་ད་ལུ་ད་སེམས་ཅན་འདི་ཚུ་ག་ར་དྲིན་ཅན་བཀའ་དྲིན་ཆེ་དྲགས་ཙང་ཙང་ཨིན་པས་ཟེར། ཏེ་ཁ་ཙ་ཁ་ཉིནམ་ཡང་ལྟག་ལས་ཞུ་དོ་བཟུམ་སྦེ་ཞིནམ་ལས་ཏེ་རང་གིས་ལེགས་ཤོམ་སྦེ་མནོ་བསམ་བཏང་སྦེ་ཞིནམ་ལས། ད་དེ་ཨ་རྟག་ཞུ་དོ་བཟུམ་སྦེ་ཨིན། སེམས་ཅན་ཐམས་ཅད་ཕ་མ་ཨིན་ཟེརཝ་ད་ལུ་སངས་རྒྱས་ཀྱི་གསུང་རྗེས་འཇུག་མཁས་པ་འདི་ཚུ་གི་བསྟན་བཅོས་ཙམ་ད་རེས་ནངས་པ་ང་བཅས་ཀྱིས་ཤེས་མི་འདི་ལུ་ཨིནམ་འདྲས་ཟེར་མནོ་ཙམ་ཅིག་མེན་པར་ཞིནམ་ལས་ཡང་ན་མེན་སྨོ་ཟེར་མནོ་ཡི་གི། ཨ་ནི་བཟུམ་སྦེ་མེན་པར་ཞིནམ་ལས་རང་གིས་ལེགས་ཤོམ་སྦེ་བརྟག་ཞིབ་ཅིག་འདི་བལྟ་ཞིནམ་ལས་དེ་ལས་སྒོམ་ནི་ཨིན་པས། ད་རང་གི་ཨའི་འདི་ལུ་ཨའི་དང་ཨ་པ་ལུ་བྱམས་པ་སྒོམ། དེ་བཟུམ་སྦེ་ད་ལྟོ་རང་དང་གཅིག་ཁར་འབྲེལ་བ་ཡོད་པའི་གི་རང་གི་གཉེན་ཉེ་བོ་ལྟ་རྟོག་ས། དེ་ལས་སྤུན་ཆ་འདི་ཚུ་ག་ར་ད་ད་ལྟོ་ནཱ་ལུ་ཐ་མལ་གྱི་འབྲེལ་བ་ཙམ་ཅིག་མ་གཏོགས་གཅིག་པོ་ལུ་ད་མནོ་བསམ་ནང་ཐིག་སྦེ་བཏང་པ་ཅིན་ཏེ་རང་གི་ཚེ་ཧེ་མ་ཏེ་རང་གི་རྩ་བའི་ཕ་དང་མ་བྱེད་བྱེདཔ་འོང་ཟེར། རྩ་བའི་ཨའི་དང་ཨ་པ་འབད་འབདཝ་འོང་ཟེར། ཨ་ནི་གི་མནོ་བསམ་བཏང་སྦེ་ཞིནམ་ལས་དེ་ལས་ང་བཅས་ཀྱིས་དེ་ཚུ་གི་བཀའ་དྲིན་སེམས་ཁར་དྲན་སྦེ་སྦེ་ཞིནམ་ལས་ཏེ་བྱམས་པ་སྒོམ་ནི་ཨིན་པས། དེ་ལས་ཅིག་འདི་ད་ལྟོ་ང་བཅས་ར་གི་ཚེ་འདི་ནང་ལུ་དགྲ་ཟེར་འདྲེ་ཟེར་གདོན་ཟེར་རང་ལུ་གནོད་པ་བཀལ་མི་འབད་ཞིནམ་ལས་ལེ་ཤ་ཡོད། ད་འཇིག་རྟེན་གྱི་ཁ་ཐུག་ལས་ང་བཅས་ར་གི་འགྲོ་བ་ད་མི་དང་དེ་ཚུ་གི་དགྲ་སྦེ་ལང་ནི། དེ་བཟུམ་སྦེ་ང་བཅས་ར་གི་མིག་གིས་མ་མཐོང་རྣམ་ཅོ་གིས་མ་གོ་མི་གི་སེམས་ཅན་ལ་ལུ་ཅིག་ལུ་འདྲེ་ཨིན་པས་ལོ། ལ་ལུ་ཅིག་གདོན་ཨིན་པས་ལོ་ཟེར། ཏེ་ང་བཅས་ཀྱི་མི་ཚེ་འདི་ནང་ལུ་ཁོང་གིས་གནོད་པ་རྐྱབ། ང་བཅས་ཀྱི་རྒྱུ་དཔལ་འབྱོར་ལུ་ཁོང་གིས་གནོད་པ་རྐྱབ། བར་ཆད་རྐྱབ། ཆོས་སྒྲུབ་པ་ལུ་བར་ཆད་རྐྱབ་དོ་བཟུམ་སྦེ་ཞིནམ་ལས་དེ་སྦེ་ཚོར་ནི་ཡོད། ད་ཨ་ནི་བཟུམ་མའི་གི་སེམས་ཅན་འདི་ཚུ་ག་ར་ཚེ་རབས་ནས་ཚེ་རབས་སྐྱེ་བ་ནས་སྐྱེ་བ་ རང་གི་ཕ་མ་འབད་འབད་ཞིནམ་ལས་ཏེ་རང་ལུ་བཀའ་དྲིན་ཆེ་དྲགས་པས། ད་ལྟོ་གནས་སྐབས་ཅིག་དགྲ་དང་གདོན་བགེགས་ཟེར་རྟེན་འབྲེལ་འཁྲུལ་ཏེ་སོ་སོ་སྦེ་ཡར་སོངམ་མ་གཏོགས་ཅིག་པོ་ལུ་ང་བཅས་ཀྱི་སེམས་འདི་ངོ་འཕྲོད་མ་ཚུགས་པར་ཞིནམ་ལས་རྟེན་འབྲེལ་འཁྲུལ་ཏེ་འགྱོ་དོ་མ་གཏོགས་ཅིག་པོ་ལུ་ད་ཚེ་ཧེ་མ་འདི་ཚུ་ག་ར་རང་གི་ཕ་མ་འབད་འབདཝ་འོང་། ཕ་མ་འབད་བའི་སྐབས་ལུ་ཁོང་གིས་ང་བཅས་ལུ་དྲིན་ལན་གནམ་མེད་ས་མེད་བཀའ་དྲིན་བསྐྱངས་བསྐྱངསམ་འོང་ཟེར། ད་ཁོང་གིས་ང་བཅས་ལུ་ད་བཀའ་དྲིན་ཆེ་དྲགས་སྦེ་མཛད་མི་འདི་ལུ་ང་བཅས་ཀྱིས་དྲིན་ལན་འཇལ་མ་ཚུགསཔ་བཟུམ་ཅིག་འབད་བ་ཅིན་ཟེར། དེ་ང་བཅས་སྐྱོ་དྲགས་ཀྱི་གྲངས་སུ་བརྩི་ནི་ཨིན་པས། ཁོང་གིས་ང་བཅས་ལུ་ཕན་བཏགས་མི་འདི་ལུ་ང་བཅས་ཀྱིས་ཕན་ལན་འཇལ་མ་ཚུགསཔ་བཟུམ་ཅིག་འབད་བ་ཅིན་དེ་ང་བཅས་ཚ་ཁ་མ་ཚུད་པའི་གི་གྲངས་སུ་ཨིན་པས། ཁོང་གི་བཀའ་དྲིན་བསམ་དགོ། ཁོང་གི་དྲིན་ལན་འཇལ་དགོ། ཁོང་གིས་ཕན་བཏགས་མི་འདི་ལོག་ཕར་ཕན་བཏགས་དགོ། ད་ང་བཅས་ར་གིས་མནོ་བསམ་བཏང་། ཡ་སེམས་ཅན་ཐམས་ཅད་ཕ་མ་ཨིན་ལོ། ཕ་མ་ཨིན་པ་ཅིན་འདི་དགྲ་དང་གདོན་བགེགས་འདི་ཚུ་གིས་ང་བཅས་ལུ་གནོད་པ་བསྐྱལ་ཏེ་འོངམ་ཨིན་པས། ད་འདི་ཚུ་ག་དེ་སྦེ་ཨིན་ན་ཟེར། ད་སེམས་ཅན་འདི་ཚུ་གིས་གནོད་པ་བསྐྱལ་ཏེ་འོང་མི་སྐབས་འདི་ལུ་ང་བཅས་ཀྱིས་བྱམས་པ་ཡང་སྒོམ་མི་ཚུགས་པས། སྙིང་རྗེ་ཡང་སྒོམ་མི་ཚུགས་པས། ཁོང་གི་དོན་ལུ་ང་བཅས་བྱང་ཆུབ་ཀྱི་སེམས་ཡང་སྐྱེ་མི་ཚུགས་པས་ཟེར། ཁོང་གིས་ང་བཅས་བྱང་ཆུབ་ཀྱི་ལམ་སྒྲུབ་པ་ལུ་བར་ཆད་རྐྱབ་མི་གི་ད་འདྲེ་དང་གདོན་བགེགས་ཨིན་པས་ཟེར། ད་དེ་ཚུ་འདི་ཚར་བཅད་དགོཔ་བཟུམ་སྦེ་འདུག་ཟེར། དེ་ཚུ་འདི་བཏུལ་དགོཔ་བཟུམ་སྦེ་འདུག་ཟེར། དེ་ཚུ་འདི་མེདཔ་བཟོ་དགོཔ་བཟུམ་སྦེ་འདུག་ཟེར། ད་ཨ་ནི་བཟུམ་སྦེ་ང་བཅས་ར་གིས་མནོ་བསམ་བཏང་ནི་ཡོད། སྤྱིར་བཏང་གི་མི་མེན་ང་བཅས་ར་བླམ་ཆོསཔ་བཟུམ་ཅིག་འབད་ས་ཅིག་རུང་དེ་བཟུམ་སྦེ་གི་མནོ་བསམ་བཏང་ནི་ཡོད། དགྲ་དང་འདྲེ་གདོན་འདི་ཚུ་ག་ཅི་ལུ་བརྟེན་ཏེ་བྱུངམ་སྨོ་ཟེར་བ་ཅིན་ང་བཅས་ར་གི་གཙོ་བོ་གཅིག་འདི་ང་བཅས་ར་གི་སེམས་ངོ་མ་འཕྲོད་པར་ཞིནམ་ལས་སེམས་འཁྲུལ་པའི་དབང་གིས་འབད་ཞིནམ་ལས་དགྲ་དང་གདོན་སྦེ་ཚོར་ཏེ་འོངམ་ཨིན། ཕྱོགས་གཅིག་ལས་མནོ་བསམ་བཏངམ་བཟུམ་ཅིག་འབད་བ་ཅིན་དགྲ་དང་གདོན་བགེགས་འདི་ཚུ་ང་བཅས་ར་གི་ཚེ་རབས་ཧེ་མ་གི་ལན་ཆགས་ཚེ་རབས་ཧེ་མ་གི་བག་ཆགས་ཚེ་རབས་ཧེ་མ་གི་བུ་ལོན་ཨ་ནི་འདི་ཚུ་བདའ་ཁོང་གིས་ང་བཅས་ལུ་བདའ་སྟེ་འོང་མི་སྐབས་ནང་ལུ་ད་ལྟོ་ང་བཅས་ཀྱི་དགྲ་དང་གདོན་བགེགས་འབད་ཞིནམ་ལས་ང་བཅས་ཀྱི་ཚོར་སྣང་ལུ་ང་བཅས་ཀྱི་སྣང་བ་ལུ་ང་བཅས་ཀྱིས་ཨ་ནི་སྦེ་ཚོར་ཏེ་འོངམ་ཨིན། ང་བཅས་ཀྱིས་ཨ་ནི་སྦེ་མཐོང་སྟེ་འོངམ་ཨིན། དགྲ་དང་གདོན་བགེགས་ཟེར། ད་དེ་ང་བཅས་ར་འཇིག་རྟེན་གྱི་ཁ་ཐུག་ལུ་མནོ་བསམ་བཏངམ་བཟུམ་ཅིག་འབད་བ་ཅིན་གནམ་མེད་ས་མེད་བྱམས་ཤིང་དགོངས་པ་ཅིག་ཁོ་གཉིས་ཀྱི་དགྲ་ཨིན་ཟེར། དེ་ཚུ་ང་བཅས་ལུ་གནོད་པ་བསྐྱལ་མི་གི་འདྲེ་དང་གདོན་ཨིན་མས་ཟེར་བྱམས་ཤིང་དགོངས་པ་ཅིག་སྦེ་བརྩིཝ་ཨིན། ད་དེ་མེན་པར་ཞིནམ་ལས་ཆོས་ཕྱོགས་ལས་འབད་ཞིནམ་ལས་ལེགས་ཤོམ་སྦེ་ང་བཅས་ར་གིས་བསམ་བློ་བཏང་སྟེ་བལྟཝ་བཟུམ་ཅིག་འབད་བ་ཅིན་དགྲ་དང་གདོན་བགེགས་ཟེར་མི་ཚུ་ག་དེ་སྦེ་ཨིན་ན་ཟེར་དང་པོ་དེ་ལུ་མནོ་བསམ་བཏང་། དེ་ལས་ཁོང་གིས་རང་ལུ་གནོད་པ་བསྐྱལ་ཏེ་འོང་མི་སྐབས་དེ་ནང་ལུ་མནོ་བསམ་ནང་དེ་སྦེ་བཏང་པ་ཅིན་ཁོང་ང་བཅས་ལུ་ཕན་བཏགས་མི་ཨའི་དང་ཨ་པ་ལས་བཀའ་དྲིན་ཆེ་འབད་ཞིནམ་ལས་ཁོང་ང་བཅས་ལུ་ཕན་བཏགས་མི་ཨིན། ཕན་ག་དེ་སྦེ་བཏགས་ཅི་ཟེར་བ་ཅིན་ང་བཅས་ར་གི་སྐྱོན་ཡོད་མི་དེ་ཚུ་ག་ར་ཁོང་གིས་ཕྱི་ནང་ཕྱི་ཁར་སྟོན་བཏང་མི། དཔེར་ན་ང་བཅས་ར་མི་གཅིག་དང་མ་འགྲིགཔ་བཟུམ་ཅིག་འབད་བ་ཅིན་མི་དེ་གིས་ངེ་གི་སྐྱོན་ཆ་ཚང་སྦེ་ཁྱོད་ཨ་ནི་སྦེ་ཨིན་ཁྱོད་ཨ་ནི་སྦེ་ཨིན་ཟེར་ངེ་གི་སྐྱོན་ག་ར་ཕྱི་ཁར་སྟོན་ཏེ་བཏང་། ཨ་ནི་སྐབས་དེ་ནང་ལུ་ང་གིས་ཡ་ཨིན་པས་ང་ལུ་སྐྱོན་ཨ་ནེམ་ཅིག་འདུག་སྨ་རེ་ཟེར་མནོ་མི་དེ་ང་རའི་མནོ་བསམ་བཏང་འབད་ཞིནམ་ལས་ངེ་གི་སྐྱོན་དེ་ཚུ་ག་ར་བཅོ་ཁ་རྐྱབ་ཚུགས། སྐྱོན་དེ་ཚུ་ཕར་བཅོ་ཁ་རྐྱབ་བཏང་མི་ང་ལས་ངེ་གི་རྒྱུད་ལུ་ཡོན་ཏན་གསརཔ་ཡོན་ཏན་ཐེབས་ལེ་ཤ་ཐོབ་སྟེ་འོང་ནི་ཨིན་པས། ད་ཨ་ནི་འབདཝ་ད་ལུ་བཀའ་དྲིན་ཆེ་དྲགས་ཨིན་པས། འདྲེ་འདི་ཚུ་བཀའ་དྲིན་ཆེ་དྲགས་ཨིན་པས། ད་དེ་མེན་པར་ཞིནམ་ལས་ང་བཅས་ནང་གཅིག་ཁར་འཆམ་ཏོག་ཏོ་ཅིག་འབད་ཞིནམ་ལས་མི་གཅིག་གཅིག་གི་སྐྱོན་མ་པ་ལས་མ་བལྟ་བར་ཞིནམ་ལས་ད་ཁྱོད་འདི་གནམ་མེད་ས་མེད་མི་འཇིག་རྟེན་གྱི་ཁ་ཐུག་ལས་འབད་ས་ཅིག་རུང་ཚེ་ཧེ་མ་བསོད་ནམས་བསགས་གཟུགས་གཞི་ངོ་རིས་རྒྱུ་ནོར་རྒྱུ་དཔལ་འབྱོར་ཡོན་ཏན་ག་ཅི་འབད་རུང་འགྲན་ཟླ་མིན་ནུག་ཟེར་བསྟོད་པ་རྐྱབ་བཞག། ང་བཅས་ར་ཨིནམ་འདྲས་ཟེར་མནོ་རྒྱུད་ལུ་ང་རྒྱལ་ཅིག་སྐྱེས། དེ་ལས་འབད་ང་ལས་དེ་གིས་འབད་ཞིནམ་ལས་ཏེ་ཁོ་ར་ནང་ཁོ་ནི་གི་རྒྱུ་ཨིན་པས་པ། ད་རང་གི་མ་འཆམ་མི་མི་གཅིག་གིས་ཏེ་ད་ཅི་ཞུ་དོ་བཟུམ་སྦེ་རང་ལུ་སྐྱོན་བཏགས་འོང་མི་ག་ལས་ང་བཅས་ར་གི་སྐྱོན་འདི་བཅོ་ཁ་རྐྱབ་ཅི་རྐྱབ་ཅི་ཡོན་ཏན་འདི་ཚུ་རྒྱུད་ལུ་སྐྱེ་ཡི་སྐྱེ་ཡི་འབད་ཞིནམ་ལས་ད་ཨ་ནི་བཟུམ་སྦེ་འབད་ནི་དེ་གིས་ཏེ་ཁོང་ང་བཅས་ཀྱི་ཆ་རོགས་ངོ་མ་ཅིག་ཨིན་པས། ལ་ལུ་ཅིག་ད་ལྟོ་འཇིག་རྟེན་གྱི་ཁམས་འདི་ནང་ལུ་ཆོས་རྣམ་དག་སྦེ་འབད་འབད་ཞིནམ་ལས་གངས་ཁྲོད་རི་འགྲིམ་སྟེ་བྱོན་མི། ལ་ལུ་ཅིག་ཕྱག་དཔེ་གནམ་མེད་ས་མེད་མཁས་དྲགས་སྦེ་སྦྱངས་འབད་ཞིནམ་ལས་བཤད་གྲྭ་ཁ་ལུ་ཕྱག་དཔེ་བཏོན་ཏེ་བྱོན་མི་ཡོད། དེ་ཚུ་ལོ་རྒྱུས་བཤད་པའི་སྐབས་འདི་ནང་ལུ་ཨའོ་ཧེ་མ་ང་གཡུས་ཁ་ལུ་སྡོད་པའི་སྐབས་འདི་ནང་ལུ་ད་ཨ་ནི་འདི་ཚུ་གིས་ངེ་གི་དགྲ་སྦེ་ཐོན་ཏེ་ཁོང་གིས་ང་ལུ་མ་བཏུབ་ལེ་ཤ་འབད་ནི་དེ་གིས་ད་ང་ཨ་ནི་སྦེ་ཆོས་འབད་དགོཔ་ཨིན་ཟེར། ཨ་ནི་ཏེ་དེ་ཚུ་མཐའ་ཐུག་ནང་ལུ་ལྷོད་པ་ཅིན་ཁོང་གི་དགྲ་འདི་ཚུ་གི་བཀའ་དྲིན་ཨིན་པས། བོད་གངས་ཅན་གྱི་ལྗོངས་ནང་ལུ་ཡོད་ན་མེད་ན་ང་བཅས་ར་འབྲུག་པ་བཀའ་བརྒྱུད་ཀྱི་ད་མཐའ་ཐུག་ནང་ལུ་ཡོད་ན་མེད་ན་རྗེ་བཙུན་མི་ལ་རས་པ་ཨིན་པས། རྗེ་བཙུན་མི་ལ་རས་པ་འདི་ཆོས་འབད་བར་བྱོན་པའི་སྐབས་འདི་ནང་ལུ་རྐྱེན་ག་ཅི་ལུ་བརྟེན་ཏེ་བྱོན་བྱོནམ་སྨོ། དགྲ་ལུ་བརྟེན་ཞིནམ་ལས་སྦེ་བྱོན་བྱོནམ་ཨིན། ཁོ་གི་ཨ་ཁུ་དང་ཨ་ནེ་འདི་རྗེ་བཙུན་མི་ལ་རིན་པོ་ཆེ་གི་ད་ཡུམ་དང་ཁོ་གི་སྲིངམོ་ཁོ་གི་དགྲ་སྦེ་ཐོན་འོང་མི་སྐབས་འདི་ནང་ལུ་དེ་ལས་ཁོ་ངེས་འབྱུང་ཏེ་དེ་ནང་ལས་ཁོང་གིས་བྱམས་བརྩེ་རྐྱབ་ནི་གི་དོན་ལུ་ཏེ་མཐུ་འདི་ཚུ་རྐྱབ། ཏེ་མཐུ་ཚུ་རྐྱབ་པའི་སྒང་ལས་སྡིག་པ་བསགས། ཏེ་སྡིག་པ་དག་པའི་གི་ཆེད་དུ་ལུ་དེ་ལས་ཁོ་ཆོས་སྒྲུབ་པར་བྱོན་བྱོནམ་ཨིན། ཏེ་ཤུལ་མ་ལུ་ཁོ་ཆོས་མཐར་ཕྱིན་འབད་ཞིནམ་ལས་ཁོ་གིས་སེམས་ཅན་ག་དེམ་ཅིག་ལུ་ཕན་ཐོགས་ནུག། ད་ཨ་ནི་ཁོ་ཆོས་འབད་བར་བཏང་མི་བསྐུལ་མ་འདི་ག་གིས་བཏང་ནུག་ཟེར་བ་ཅིན་ཁོ་གི་དགྲ་འདི་ཚུ་གིས་བཏང་ནུག། དེ་བཟུམ་སྦེ་རྗེ་བཙུན་རས་ཆུང་པ་བཟུམ་ཅིག་འབད་རུང་དེ་སྦེ་ཨིན། ཁོ་གི་ཨ་ཁུ་འདི་གི་རྐྱེན་ལུ་བརྟེན་ཞིནམ་ལས་སྦེ་ཁོ་ཆོས་ལུ་བྱོན་བྱོནམ་ཨིན། ཨ་ནི་བཟུམ་སྦེ་གི་ད་བླ་མ་འདི་ཚུ་གི་རྣམ་ཐར་ལེ་ཤ་ཡོད། ཏེ་ལ་ལུ་ཅིག་ང་བཅས་ཨའི་དང་ཨ་པ་ཕམ་སྤུན་ཆ་ག་ར་འབྱོར་པ་ལྡན་ཏོག་ཏོ་སྦེ་ཁོང་དང་གཅིག་ཁར་འཆམ་ཏོག་ཏོ་མཐུན་ཏོག་ཏོ་སྦེ་ཡོད་པའི་ཞིནམ་ལས་ཏེ་ལ་ཨ་ནི་གི་ས་གོ་འདི་ནང་ར་ཨིན་སྦེ་འབད་ཞིནམ་ལས་ཆོས་ཨིན་ཟེར་མི་འདི་ཏེ་མ་ཎི་རྡོག་མ་གཅིག་བགྱང་མ་ཚུགས་པར་ཏེ་མི་ཚེ་མཇུག་བསྡུ་སྦེ་ཞིནམ་ལས་འགྱོ་མི་ཡོད། ཨ་ནི་འབདཝ་ད་ལུ་དགྲ་འདི་ཚུ་བཀའ་དྲིན་ཆེ་དྲགས་ཨིན་པས། ད་དེ་བཟུམ་སྦེ་འདྲེ་དང་གདོན་ གེགས་འདི་ཚུ་བཟུམ་ཅིག་འབད་ས་ཅི་རུང་ཁོང་ང་བཅས་ལུ་གནམ་མེད་ས་མེད་བཀའ་དྲིན་ཆེ་དྲགས་ཨིན། ང་བཅས་ཀྱི་ལུས་ངག་ཡིད་གསུམ་འདི་དགེ་བ་ལུ་བསྐུལ་མི་ངོ་མ་འདི་ར་དགྲ་དང་གདོན་འདི་ཚུ་ཨིན་པས། དཔེར་ན་ང་བཅས་ར་མི་གཅིག་གིས་ནཝ་ཚ་བོ་ཅིག་མེད། ཟ་ནི་འཐུང་ནི་ཅིག་སྟབས་བདེ་ཏོག་ཏོ་ཡོད་བཟུམ་ཅིག་འབད་བ་ཅིན་ཆོས་དྲན་མི་ཚུགས། ང་བཅས་ག་ཏེ་གུ་ཏེ་མེདཔ་བཤལ་འགྱོ་ཁ་ཡང་མེད་པའི་ཤུལ་ལས་ལུས་འདི་སྡོད་འོང་། རང་གི་རྒྱུད་ལུ་ང་རྒྱལ་སྐྱེ་ཡི། ང་འདི་རྒྱུ་ནོར་ལོངས་སྤྱོད་ཨ་ནི་སྦེ་ཡོད་ཟེར། ང་ན་ནི་ཚ་ནི་མེད་ཟེར། ང་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་ཡོད་ཟེར་ཨ་ནི་སྦེ་སྡོད་འོང་། ད་ཨ་ནི་གི་སྐབས་དེ་ནང་ལུ་མི་ལ་ལུ་ཅིག་ལུ་ཏེ་འདྲེ་དང་གདོན་འདི་ཚུ་གིས་གནོད་པ་བཀལ་ཏེ་མཐོངམ་བཟུམ་ཅིག་འབད་བ་ཅིན་དེ་ལས་མི་ཤེས་ན་ཁོང་ཆོས་དྲན་མི། སྔོན་མ་མི་ལ་ལུ་ཅིག་གིས་སྐྱབས་འགྲོ་ཚིག་ཐེངས་གཅིག་ར་བགྱང་ནི་མེད་པར་སྡོདཔ་བཟུམ་ཅིག་འབད་བ་ཅིན་དགྲ་དང་བགེགས་འདི་ཚུ་གིས་ཚུར་གནོད་པ་རྐྱབ་སྟེ་འོང་མི་ག་ལས། དེ་ལས་ཁོང་གིས་ད་མོ་བཏབ་མི་དེ་ལས་དཔའ་བོ་རྣལ་འབྱོར་བོན་པོ་འདི་ཚུ་དང་དེ་བཟུམ་སྦེ་ཡང་ན་བླ་མ་དགེ་བའི་བཤེས་གཉེན་འདི་ཚུ་གི་སྐུ་མདུན་བཅར་སྦེ་འབད་ཞིནམ་ལས་ཐབས་རིམ་གྲོ་སྨན་དཔྱད་བཟློག་ཐབས་ག་ཅི་ཡོད་ག་ཟེར་ཞུ་བ་ཅིན་འོ་ད་ཁྱོད་སྐྱབས་འགྲོ་བསགས་ཤིག་ཟེར། དེ་ལས་ཁྱོད་ཡི་དམ་གྱི་ལྷ་ཨ་ནི་སྒོམ་ཤིག་ཟེར། སྔགས་ཨ་ནི་བགྱང་ཤིག་ཟེར་གསུངས་མི་ག་ལས། ཏེ་དེ་ལས་སངས་རྒྱས་ལ་སྐྱབས་སུ་མཆིའོ། ཆོས་ལ་སྐྱབས་སུ་མཆིའོ། དགེ་འདུན་ལ་སྐྱབས་སུ་མཆིའོ་ཟེར་བགྱང་མི་ག་ལས་ཏེ་ནང་པ་སངས་རྒྱས་པའི་ཆོས་ཀྱི་སྒོ་རུ་ཞུགས་པས། དེ་ལས་ཆོས་འབད་ནི་གི་འགོ་བཙུགས་པས་དེ་ག་ལས། ཡང་ན་སྤྱན་རས་གཟིགས་སྒོམ་ཨ་ནི་བགྱང་། ཡང་ན་ཕྱག་ན་རྡོ་རྗེ་སྒོམ། ཕྱག་ན་རྡོ་རྗེ་གི་མཚན་སྔགས་འདི་ཚུ་བགྱང་སྟེ་འབད་ག་ལས་ཏེ་རང་ཡང་ཆོས་སྒྲུབ་པས། ད་ཨ་ནི་ཆོས་སྒྲུབ་མི་འདི་ག་གི་བཀའ་དྲིན་སྨོ་ཟེར་བ་ཅིན་འདྲེ་དང་གདོན་འདི་ཚུ་གི་བཀའ་དྲིན་ཨིན། ཁོང་གིས་ང་བཅས་ལུ་གནོད་པ་མ་བཀལ་བ་ཅིན་ང་བཅས་ཀྱིས་ཆོས་མ་སྒྲུབ། སྐྱབས་འགྲོ་ཡང་མ་བསགས། མ་ཎི་ཡང་མ་བགྱང་། ཕྱག་ཡང་མ་འཚལ། ད་ང་བཅས་ཀྱིས་ད་ལྟོ་ཕྱག་འཚལ་དོ་མ་ཎི་བགྱང་དོ་སྐྱབས་འགྲོ་བགྱང་མི་འདི་ང་ན་ཚ་འདི་ལས་དྲག་ནི་གི་ཆེད་དུ་ལུ་ད་ནི་འདྲེ་དང་གདོན་འདི་ཚུ་གིས་གནོད་པ་བཀལ་ནི་འདི་གིས་ཁོང་གིས་ང་བཅས་ཆོས་ལུ་བསྐུལ། ཆོས་ལུ་བསྐུལ་མི་གི་བཀའ་དྲིན་འདི་ཁོང་ལུ་བསམ་དགོ། ཨ་ནི་འབདཝ་ད་ཕ་མ་གྱུར་པའི་སྐབས་སུ་སེམས་ཅན་འདི་ཚུ་གིས་ང་བཅས་ལུ་ཕན་བཏགས་པ་མ་ཚད་དགྲ་དང་བགེགས་གདོན་སྦེ་སྐྱེས་ཏེ་འབད་ས་ཅི་རུང་སེམས་ཅན་འདི་ཚུ་ང་བཅས་ལུ་ཕན་བཏགས་མི་ཙང་ཙང་ཨིན་ཟེར་ང་བཅས་ཀྱིས་མཁྱེན་དགོ་པས། ད་ཨ་ནི་འབདཝ་ད་འཁོར་བ་འདི་ནང་ལུ་འཁྱམས་ཏེ་ཡོད་པའི་གི་སེམས་ཅན་འདི་ཚུ་དངོས་དང་བརྒྱུད་པའི་སྒོ་ནས། དངོས་དང་བརྒྱུད་པའི་སྒོ་ནས་ཟེར་བ་ཅིན་ད་ལྟོ་རྩ་བའི་ཕ་དང་མ་བཟུམ་ཅིག་འབད་བ་ཅིན་ངོ་མ་ད་ལྟོ་དངོས་ཀྱི། དེ་བཟུམ་སྦེ་ཞིནམ་ལས་བརྒྱུད་པའི་སྒོ་ནས་དགྲ་དང་གདོན་བཟུམ་ཅིག་འབད་ས་ཅི་རུང་ཡང་ན་རང་གི་ཚེ་རབས་གཞན་གྱི་ཕ་དང་མ་བཟུམ་ཅིག་འབད་ས་ཅི་རུང་ཨ་ནི་ག་ཅི་གི་ཐད་ལས་དངོས་དང་བརྒྱུད་པ་ག་ཅི་གི་སྒོ་ནས་འབད་ས་ཅི་རུང་ཁོང་གིས་ང་བཅས་ལུ་བཀའ་དྲིན་དཔག་ཏུ་མེད་པ། ཁོང་ང་བཅས་ལུ་ཕན་དཔག་ཏུ་མེད་པ་བཏགས་བཏགས་པའི་གི་བཀའ་དྲིན་ཆེ་དྲགས་ཨིན། བཀའ་དྲིན་གྱི་བདག་ཉིད་ཨིན། བཀའ་དྲིན་གྱི་ངོ་བོ་ཨིན་ཟེར། སེམས་ཅན་ཐམས་ཅད་ཕ་མ་ཨིན་ཟེར་མི་འདི་ང་བཅས་ཀྱིས་མནོ་བསམ་ལེགས་ཤོམ་སྦེ་བཏང་ཞིནམ་ལས་སྒོམ་དགོ་ཟེར། ད་ཨ་ནི་སྒོམ་པ་ཅིན་དེ་ལས་རིམ་གྱིས་སྦེ་ར་ཞིནམ་ལས་སེམས་ཅན་ག་ར་ལུ་ང་བཅས་ཀྱི་སེམས་བྱམས་པའི་གི་སེམས་འདི་སྐྱེས་ཏེ་ཐོན་འོང་ཟེར། ད་ཁ་ཙ་ཁ་ཉིནམ་ཡང་ལྟག་ལས་ཞུ་དོ་བཟུམ་སྦེ་ཨིན། སེམས་ཅན་ལ་ལུ་ཅིག་མཐོངམ་ཅིག་གིས་ང་བཅས་ཀྱི་ཆགས་པ་སྐྱེས་ཏེ་འོང་ནི། ལ་ལུ་ཅིག་མཐོངམ་ཅིག་ང་བཅས་ཀྱི་བྱམས་པ་འདི་ཚུ་སྐྱེས་ཏེ་འོང་ནི། སེམས་ཅན་ལ་ལུ་ཅིག་མཐོངམ་ཅིག་ང་བཅས་ཀྱི་ཞེ་སྡང་འདི་ཚུ་སྐྱེས་ཏེ་འོང་ནི། ཨ་ནི་བཟུམ་སྦེ་སྐྱེས་ཏེ་འོང་མི་འདི་ཚུ་ག་ར་ད་ལྟོ་ག་ཅི་སྨོ། སེམས་ཅན་ཐམས་ཅད་ཕ་མ་ཨིན་པ་མ་ཤེས། ཕ་མ་སེམས་ཅན་ཨིན་པ་ཤེས་ཏེ་འབད་ས་ཅི་རུང་ཁོང་ལུ་བྱམས་པ་སྒོམ་མ་ཤེས་པའི་གི་སྐྱོན་ལུ་བརྟེན་ཞིནམ་ལས་ཨིན་པས། ད་ལྟོ་ང་བཅས་འཇིག་རྟེན་གྱི་ཁམས་འདི་ནང་ལུ་ཕུང་གི་རྩ་བ་ག་ཅི་སྨོ། ལ་ལུ་ཅིག་ལུ་ང་བཅས་ཀྱིས་ཆགས་པ་སྐྱེ་ནི་འདི་གིས་ཨིན། ལ་ལུ་ཅིག་ལུ་ང་བཅས་ཀྱིས་ཞེ་སྡང་སྐྱེ་ནི་འདི་ཨིན། རྒྱུ་ཨ་ནི་གཉིས་ལུ་བརྟེན་ཞིནམ་ལས་འཇིག་རྟེན་གྱི་ཁམས་འདི་ནང་ལུ་སྟབས་མ་བདེཝ་ཐོན་ནི་ཨིན་པས། དེ་ཚུ་སྤང་བའི་གི་ཐབས་འདི་ག་ཅི་སྨོ། བྱམས་པ་སྒོམ་དགོ་པས། ད་ང་བཅས་བྱམས་པ་མ་སྒོམ་པ་ལ་བརྟེན་ཞིནམ་ལས་རྐྱེན་འདི་ཚུ་བྱུངམ་ཨིན་པས། ད་སེམས་ཅན་ལུ་བྱམས་པ་མ་སྒོམ་པར་ཁོང་ཁྲོ་སྐྱེཝ་བཟུམ་ཅིག་འབད་བ་ཅིན། ད་ལྟོ་ང་བཅས་ར་བཟུམ་ཅིག་ལུ་དཔེ་བཞགཔ་བཟུམ་ཅིག་འབད་བ་ཅིན། རང་དང་པོ་རང་ལུ་དཔེ་བཞག་དགོ་པས། ང་བཅས་ར་གི་ད་ལྟོ་ཡོད་པའི་གི་སེམས་འདི་གི་ཐོག་ལུ། ད་ལྟོ་ང་བཅས་ར་གིས་ཐོབ་སྟེ་ཡོད་པའི་ང་བཅས་ར་གི་དལ་འབྱོར་གྱི་མི་ལུས་ད་ལྟོ་གི་ལུས་རྟེན་འདི་གི་ཐོག་ལུ། གནོད་པ་ཆུང་ཀུ་ཅིག་ང་བཅས་ཀྱིས་བཟོད་མི་ཚུགས་པར་ཡོད་པས། རོགས་ཀྱིས་ཕར་ལས་སེམས་ཁར་བབས་པའི་གི་བློ་ཆུང་ཀུ་ཅིག་སླབ་པ་ཅིན་དེ་འཕྲོ་ལས་ཏེ་དེ་ལས་སེམས་འདི་ཡང་ན་ཙིགཔ་ཟ་ནི་ཡང་ན་སེམས་སྐྱོ་ནི་ཨ་ནི་བཟུམ་སྦེ་འོང་ནི་ཅིག། གཟུགས་ཁ་ལུ་དེ་ལས་ཕར་ལས་ཚུར་རོགས་ཀྱིས་འབོ་སེ་ཀྲོམ་ཅིག་ར་རྐྱབ་སྟེ་འབད་ས་ཅི་རུང་དེ་ནང་སེམས་ཁ་ལུ་བཟོད་མ་ཚུགས་པར་ཏེ་དེ་ཕྲང་ཕྲང་ས་ར་ཏེ་གཟུགས་ཀྱི་ལུས་ཀྱི་ཐོག་ཏུ་སྡུག་བསྔལ་མྱོང་། སྡུག་བསྔལ་ཆུང་ཀུ་ཅིག་མྱོང་མི་ནང་ལས་ཏེ་སྡུག་བསྔལ་འདི་ཚུ་སེམས་གུ་རྐྱབ་སྦེ་འབད་ཞིནམ་ལས་ཨ་ནི་འབད་ཞིནམ་ལས་ང་བཅས་ཀྱི་ལུས་སེམས་ཀྱི་སྡུག་བསྔལ་ཆུང་ཀུ་ཅིག་ང་བཅས་ཀྱིས་བཟོད་མི་ཚུགས་པར་ཡོད་པས། ད་ཨ་ནི་བཟོད་མ་ཚུགསཔ་བཟུམ་ཅིག་འབད་བ་ཅིན་ང་བཅས་ཀྱིས་ཁོང་ཁྲོ་འདི་སྐྱེ་མ་བཅུག་པར་བཞག་དགོ་ཟེར། ཏེ་ག་དེམ་ཅིག་སྦེ་ལུས་སེམས་ཀྱི་སྡུག་བསྔལ་འདི་བཟོད་མ་ཚུགས་བཞིན་དུ་ར་ཁོང་ཁྲོ་སྐྱེཝ་བཟུམ་ཅིག་འབད་བ་ཅིན་ཏེ་དེ་གི་རྣམ་སྨིན་འདི་གིས་ང་བཅས་མ་ཤི་མ་དུས་ནམ་ཡང་ཐར་མ་ཚུགས་པའི་གི་དམྱལ་བ་ལུ་སྐྱེ་འོང་ཟེར། ད་དེ་གི་སྐབས་ལུ་རང་གིས་རང་ལུ་ཨ་ནི་སྦེ་བློ་བཙུགས་ཞིནམ་ལས་ད་ལྟོ་གི་ལུས་རྟེན་འདི་གི་ཐོག་ལུ་གནོད་པ་ཆུང་ཀུ་ཅིག་བཟོད་མ་ཚུགསཔ་བཟུམ་ཅིག་འབད་བ་ཅིན་འདི་ཏེ་བྱམས་པ་འདི་སྒོམ་ར་སྒོམ་དགོ་ཟེར། བྱམས་པ་མ་སྒོམ་པར་ཁོང་ཁྲོ་སྐྱེཝ་བཟུམ་ཅིག་འབད་བ་ཅིན་དེ་གི་རྣམ་སྨིན་གྱི་ཁྱིམ་ནང་ལུ་ཤི་མ་དུས་ནམ་ཡང་ཐར་མ་ཚུགས་པའི་གི་དམྱལ་བ་ལུ་སྐྱེ་དམྱལ་བའི་སྡུག་བསྔལ་འདི་ཚུ་མྱོང་ཟེར། རྒྱུ་མཚན་དེ་ལུ་བརྟེན་ཞིནམ་ལས་ད་ལྟོ་སངས་རྒྱས་ཀྱི་བསྟན་པ་འདི་ཚུ་དར། དེ་གི་ནང་ལས་ཐེག་པ་ཆེན་པོའི་གི་ཆོས་འདི་ཚུ་དར། གཞན་ཕན་གྱི་སྒྲུབ་པའི་གི་སྐབས་ཨིན་ལོ། བྱང་ཆུབ་ཀྱི་སེམས་ཨིན་ལོ་ཟེར་མི་འདི་ཁུངས་ར་མིན་འདུག་ཟེར། ཏེ་རང་གིས་རང་ལུ་ཚུར་ཨ་ནི་སྦེ་ཞིནམ་ལས་འབད་དགོ་ཟེར། ཏེ་སྔོན་མ་གི་བླམ་འདི་ཚུ་གི་ཞལ་གདམས་འདི་ཚུ་ནང་ལུ་དེ་སྦེ་གསུངས་ཏེ་བཞག་ནུག། ད་དང་པོ་ར་རང་གི་ཕ་མ་འདི་ལུ་བྱམས་པ་སྒོམ་ནི། ད་རང་གི་ཕ་མ་འདི་ལུ་བྱམས་པ་སྒོམ་པའི་སྐབས་འདི་ནང་ལུ་བྱམས་པ་འདི་ལུ་རང་བཞིན་གྱིས་ཤུགས་ཀྱིས་སྐྱེ་ཞིནམ་ལས་ཐོན་འོང་མས་རང་གིས། རང་གི་ཨའི་འབད་རུང་འདྲ། རང་གི་གཉེན་དང་གྲོགས་འབད་རུང་འདྲ། རང་གི་ཕམ་སྤུན་ཆ་འབད་རུང་འདྲ། རང་གི་བླ་མ་དང་སློབ་དཔོན་འབད་རུང་འདྲ། རང་གི་མཆེད་གྲོགས་འབད་རུང་འདྲ། དེ་ཚུ་མཐོངམ་ཙམ་ཅིག་གིས་དག་སྣང་ཅིག་སྐྱེས་ཏེ་འོང་ནི། ད་དེ་ཚུ་ནང་ལས་ཤུགས་ཆེ་ཤོས་འདི་རང་གི་ཨའི་འདི་ལུ་སྐྱེས་ཏེ་མཐོང་། ད་ཨ་ནི་ཨའི་འདི་ལུ་བྱམས་པ་རང་བཞིན་གྱིས་སྐྱེས་ཏེ་འོང་དོ་བཟུམ་འབད་ཞིནམ་ལས་དེ་ལས་སེམས་ཅན་གཅིག་ལུ་བྱམས་པ་སྒོམ། གཉིས་ལུ་བྱམས་པ་སྒོམ། སེམས་ཅན་100་ལུ་སྒོམ། སེམས་ཅན་1000་ལུ་སྒོམ། ད་ལས་ཁྲི་ཕྲག་འབུམ་ཕྲག་ཏེ་བྱེ་བ་ས་ཡ་དུང་ཕྱུར་འབད་ཞིནམ་ལས་ཏེ་འགྲོ་བ་རིགས་དྲུག་གི་སེམས་ཅན་མེད་ན་མ་གཏོགས་ཡོད་ཚད་ཅིག་ལུ་ང་བཅས་ཀྱིས་དེ་ལས་བྱམས་པ་སྒོམ་ཞིནམ་ལས་འོང་ཟེར། ད་སེམས་ཅན་ཡོད་ཚད་ཅིག་ལུ་བྱམས་པ་སྒོམ་དགོ་མི་རྒྱུ་མཚན་འདི་ག་ཅི་སྨོ་ཟེར་བ་ཅིན། ད་དམིགས་ཡུལ་སེམས་ཅན་ཚད་མེད་པ་ཅིག་ལུ་ང་བཅས་ཀྱིས་དམིགས་ཡུལ་བཞག་ཞིནམ་ལས་ཁོང་ལུ་བྱམས་པ་སྒོམ་དགོ་པས་པ། ད་ཨ་ནི་འབདཝ་ད་ང་འཁོར་བ་ཐོག་མ་མེད་པ་ནང་ལས་འཁོར་བ་ནང་ལུ་འཁོར་འཁོར་འོང་ཟེར། འཁོར་བ་ནང་ལུ་སྐྱེས་ཏེ་འདུག་ཟེར། ད་ང་འཁོར་བ་ནང་ལུ་སྐྱེ་བའི་སྐབས་ལུ་ཏེ་འཕྲལ་འཕྲལ་མཐོ་རིས་ལྷ་དང་མིའི་གོ་འཕང་ཐོབ། འཕྲལ་འཕྲལ་མར་ངན་སོང་ད་དུད་འགྲོ་གི་གནས་འདི་ཚུ་ནང་ལུ་སྐྱེས་སྦེ་སྦེ་སྦེ་འོང་། ད་འདི་འཁོར་བ་འཁྱམས་ཏེ་སྡོད་པའི་སྐབས་འདི་ནང་ལུ་ད་ང་གིས་ས་ཕྱོགས་ཨ་ནི་ཁ་ལུ་ང་མ་སྐྱེ་ཟེར་མི་ཅིག་སླབ་མ་ཚུགསཔ་ཅིག་ག་ཏེ་ཁུ་ཏེ་མེད་པའི་གི་ས་ཕྱོགས་ནང་ལུ་སྐྱེ་སྐྱེ་འོང་ཟེར། ད་ལྟོ་ང་བཅས་ར་དུད་འགྲོ་འབད་ཚེ་ཁ་སླབ་མ་ཤེས་པར་ཡར་སོངམ་མས། འགྲོ་བ་མི་འདི་ཚུ་མང་ཆེ་བ་ཅིག་ཚེ་ཧེ་མ་འདི་ང་བཅས་ཀྱིས་རྗེས་སུ་དྲན་འབད་འབད་ཞིནམ་ལས་ང་ཧེ་མ་སྐྱེ་བ་ཨ་ནཱ་སྐྱེ་སྐྱེཝ་ཨིན་ཟེར། ང་ཨ་ནཱ་ལུ་སྐྱེ་སྐྱེཝ་ཨིན་ཟེར་ད་ལུ་ས་གནས་སོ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 ་ནང་ལུ་ང་བཅས་ར་སྐྱེ་བ་བླངས་སླབ་འདུག་པ། ཨ་ནི་འདི་ཚུ་ག་ར་སེམས་ཁར་དྲན། ད་དེ་ནང་ལུ་སྐྱེ་བའི་སྐབས་འདི་ནང་ལུ་རང་གི་ཨའི་དང་ཨ་པ་ཅིག་ཡོདཔ་ཆ་བཞག། དེ་ལས་ཨའི་དང་ཨ་པ་ཅིག་ཡོད་པ་ཅིན་དེའི་སྐབས་ཀྱི་ཨའི་དང་ཨ་པ་འདི་གིས་ད་ལྟོ་གི་རང་གི་ཕམ་གཉིས་ཀྱིས་རང་ལུ་ཕན་བཏགས་དོ་བཟུམ་འབད་ཞིནམ་ལས་ཏེ་དེ་ནང་སྐྱེ་བའི་སྐབས་ཀྱི་ཨའི་དང་ཨ་པ་འདི་གིས་ང་ལུ་ཕན་པ་ཚད་མེད་པ་ཅིག་བཏགས་དོ་སྨོ། ཁོང་གིས་ང་ལུ་བྱམས་པ་དང་བརྩེ་བའི་སྒོ་ལས་འབད་ཞིནམ་ལས་ཕན་པ་དཔག་ཏུ་མེད་པ་ཅིག་ང་ལུ་གཅེས་སྐྱོང་གནམ་མེད་ས་མེད་ཚད་མེད་པ་ཅིག་ཏེ་དེ་སྦེ་མཛད་དེ་གནང་ནུག་འོང་ཟེར། ད་དཔེ་བཞགཔ་བཟུམ་ཅིག་འབད་བ་ཅིན་ད་ལྟོ་གི་ཚེ་འདི་གི་ཕ་མ་འདི་བཀའ་དྲིན་ཆེ་དོ་བཟུམ་སྦེ་ཚེ་ག་ཏེ་སྐྱེས་ཏེ་འབད་ས་ཅི་རུང་དེ་གི་ཕམ་འདི་གིས་རང་གི་དང་པོ་ལུས་བསྐྱེད་པ་ཟེར། ང་བཅས་ར་གི་ལུས་འདི་ཁོང་གིས་བྱིན་བྱིནམ་ཨིན་པས། དེ་ལས་དེ་གི་ཤུལ་མ་ཟས་བྱིན་པ་ཟེར། ང་བཅས་ཀྱི་བཞེས་སྒོ་ཟ་ཤེསཔ་ཟེར་ཁོང་གིས་བསྟན་བྱིནམ་ཨིན་པས། མནོ་བསམ་ནན་ཏན་བཏང་སྟེ་བལྟ་བ་ཅིན་ང་བཅས་དང་པོ་འཛམ་བུ་གླིང་འདི་ནང་ལུ་མི་ཟེར་སྐྱེས་ཏེ་འོང་མི་སྐབས་འདི་ནང་ལུ་ངོ་ཤེསཔ་ཟེར་མི་འདི་ག་ཡང་མེད། ཨའི་འདི་མ་གཏོགས་གཅིག་པོ་ལུ་ཨ་པ་ཡང་ངོ་མི་ཤེས་པར་སྡོད་པས། ཨ་ནི་སྐབས་འདི་ལུ་ར་ཨའི་འདི་དྲིན་ཆེ་དྲགས་ཨིན་པས། དང་པོ་ལུས་བསྐྱེད་པའི་དྲིན་ཟེར། གཉིས་པ་ཟས་བྱིན་པའི་དྲིན་ཟེར། གསུམ་པ་ལུ་ནོར་བྱིན་པའི་གི་དྲིན་ཟེར། རྒྱུ་ནོར་ལོངས་སྤྱོད་འདི་ཚུ་རང་ལུ་བྱིན། ཨའི་དང་ཨ་པ་འདི་ཚུ་དཀའཝ་སྤྱད་སྒྲུབ་སྒྲུབ་པའི་གི་རྒྱུ་ནོར་ལོངས་སྤྱོད་ཚུ་རང་ལུ་བྱིན། དེ་ལས་ཁོང་ལུ་ཁོང་གིས་ང་བཅས་ལུ་ཕན་པ་ཚད་མེད་པ་ཅིག་བཏགས། གནོད་པ་མི་བཀལ་བ་ཅིན་ཕན་པ་བཏགས། གནོད་པ་འདི་ཚུ་ཕར་བསལ་ཏེ་བཏང་མི། ང་བཅས་ཀྱི་བུ་གཞི་འདི་ཚུ་གི་སྟབས་བདེཝ་མ་བདེཝ་ག་ཅི་ཡོད་ག་འདི་ཚུ་ག་ར་ཨའི་དང་ཨ་པ་གིས་འགན་ཁུར་འབག་འབད་ཞིནམ་ལས་ཕར་བསལ་བཏང་མི། ཨ་ནི་བཟུམ་སྦེ། ད་དེ་སེམས་ཅན་ཐམས་ཅད་ལུ་ཨ་ནི་གི་བྱམས་པ་འདི་བཅོས་མ་མ་ཡིན་པ་ཅིག། ད་དང་པོ་འདི་བཅོས་མ་ཟེར་དང་པོ་འདི་ང་བཅས་ཀྱིས་བཟོ་བཅོས་རྐྱབ་དགོ་པ། ད་ང་བཅས་དང་པོ་དང་པོ་ར་ང་བཅས་ར་དཔེ་ཆ་མ་ལྟ་ཆོས་འདི་ཚུ་མནོ་བསམ་གོ་མ་གོ་བའི་སྐབས་འདི་ནང་ལུ་བྱམས་པ་ལོ་སྙིང་རྗེ་ལོ་ཟེར་མི་འདི་ང་བཅས་ཀྱིས་དགའ་བ་བཏང་སྙོམས་ཟེར་མི་འདི་ཚུ་ང་བཅས་ཀྱིས་མནོ་བསམ་གོ་ར་མི་གོ། དེ་ལས་ཡུདཔ་ཅིག་ལས་དེ་གི་ཚིག་ཙམ་ཅིག་མནོ་བསམ་གོ་གོ། མནོ་བསམ་གོ་གོ་སྟེ་འབད་ས་ཅི་རུང་དེ་གི་སྒོམ་ཐབས་དང་དེ་གི་དོན་དག་འདི་ཚུ་མི་ཤེས། དེ་གི་ཕན་ཡོན་འདི་ཚུ་མི་ཤེས། དེ་ལས་སེམས་ཅན་ཐམས་ཅད་ཕ་མ་ཨིནམ་མི་ཤེས། ད་འགྲིག་གི་འགྲིག་གི་ད་ང་བཅས་ཀྱིས་བྱམས་པ་སྒོམ་སྒོམ་ཞིནམ་ལས་ཏེ་ཤུལ་མ་དེ་ལས་བཅོས་མ་མ་ཡིན་པའི་གི་བྱམས་པ་ཟེར་ང་བཅས་ཀྱིས་ཁེ་ཀོ་ག་ནི་སྟོན་མི་དགོ་པར་སེམས་ཅན་ཐ་ན་འབུཔ་གྱོག་མོ་ཅིག་མཐོང་བ་ཙམ་ཅིག་གིས་ང་བཅས་ཀྱི་སེམས་ཁ་ལུ་བྱམས་པ་རང་བཞིན་གྱིས་ཤུགས་ཀྱིས་འབད་ཞིནམ་ལས་སྐྱེས་ཏེ་འོང་ནི་སྦེ། ཨ་ནི་ཅིག་མ་སྐྱེས་ཚུན་ཚོད་ཀྱི་བར་ན་ལུ་ང་བཅས་ཀྱིས་བྱམས་པ་སྒོམ་དགོ། ད་ང་ར་ས་གོ་ཅིག་ནང་ལུ་ང་བཅས་ར་ག་ར་འབད་ས་ཅི་རུང་ས་གོ་ཅིག་ནང་ལུ་བྱམས་པ་སྒོམ། ད་བྱམས་པ་སྒོམ་པའི་སྐབས་སུ་ད་ཅི་ཞུ་དོ་བཟུམ་སྦེ་རང་གི་ཕ་མ་དེ་གིས་གཙོས་པའི་གི་སེམས་ཅན་འགྲོ་བ་རིགས་དྲུག་གི་སེམས་ཅན་ཡོད་ཚད་ཅིག་དེ་ཚེ་རབས་ཧེ་མ་རང་གི་ཕ་མ་འབད་འབདཝ་འོང་ཟེར། ཕ་མ་འབད་བའི་སྐབས་ལུ་ཁོང་གིས་ང་བཅས་ལུ་བཀའ་དྲིན་ཆེ་དྲགས་སྦེ་མཛད་མཛདཔ་འོང་ཟེར། ད་ལྟོ་ང་བཅས་ཀྱིས་ཁོང་ལུ་ཏེ་དེ་ལས་དྲིན་ལན་འཇལ་དགོ་པའི་སྐོར་ལས་མནོ་བསམ་བཏང་། དེ་ལས་བྱམས་པ་དེ་ཚུ་སྒོམ། དེ་ལས་བྱམས་པ་སྒོམ་པའི་གི་ས་གོ་དེ་ནང་ལས་ཡར་བཞེངས་འབད་ཞིནམ་ལས་ཕར་དང་ཚུར་འགྱོ། ཡང་ན་ང་བཅས་ར་གི་ལཱ་རེ་ཐོན་འགྱོ་བའི་སྐབས་ལུ་ཏེ་ཐུན་མཚམས་ཟེར་སླབ་མས། ཨ་ནི་གི་སྐབས་ལུ་སེམས་ཅན་ཕུད་རྡོག་གཅིག་ག་དང་ཕྱད་དེ་འབད་ས་ཅི་རུང་དེ་ལས་ང་བཅས་ཀྱིས་ཁོང་ཁྲོ་བ་ཟེར་ཙིགཔ་ཟ་ནི་འདི་ཕར་སྤང་སྟེ་བཞག་དགོ་ཟེར། སེམས་ཅན་ག་ཅི་ར་ཨིན་ས་ཅི་རུང་སེམས་ཅན་གཟུགས་མཛེས་པ་འབད་རུང་འདྲ་མི་མཛེས་པ་འབད་རུང་འདྲ་མཐོང་བ་ཙམ་ཅིག་གིས་ང་བཅས་ཀྱི་སེམས་ཁར་དགའ་ཏོག་ཏོ་སྦེ། དཔེར་ན་ཨའི་འདི་གིས་རང་གི་ཡིད་ཁར་འོང་མི་གི་བུ་འདི་མཐོངམ་ཙམ་ཅིག་གིས་ག་དེམ་ཅིག་འོང་། ཨའི་འདི་གནམ་མེད་ས་མེད་སེམས་དགའ། ཨ་ནི་བཟུམ་ཅིག་གིས་དེ་ལས་སེམས་ཅན་ག་ར་ལུ་ང་བཅས་ཀྱིས་ཨ་ནི་གི་འདུ་ཤེས་བཞག་དགོ་ཟེར། སེམས་ཅན་འདི་ཚུ་ལུ་མི་འཇིགས་པའི་གི་སྦྱིན་པ་ཟེར། ང་བཅས་ར་གི་འགྲོ་བ་རིགས་དྲུག་གི་ནང་ན་གི་སེམས་ཅན་འདི་ཚུ་ད་ལྟོ་དང་ད་ལྟོ་འགྱུར་བའི་སྡུག་བསྔལ་ད་ཁྱབ་པ་འདུ་བྱེད་ཀྱི་སྡུག་བསྔལ་འདི་ཡོདཔ་གཞི་བཞག་ཨིན། ཨ་ནི་འབདཝ་ད་ལུ་ད་སྡུག་བསྔལ་གྱི་སྡུག་བསྔལ་དང་འགྱུར་བའི་སྡུག་བསྔལ་འདི་ཚུ་གི་སྡུག་བསྔལ་མྱོང་སྟེ་སྡོད་པའི་སྐབས་ལུ་དེ་ལས་ཁོང་འཇིགས་པ་ཟེར་ཁོང་འདྲོག་བྱེལ་འཐབ་སྟེ་སྡོད་པའི་སྐབས་ལུ་ང་བཅས་ཀྱིས་ཁོང་ལུ་མི་འཇིགས་པའི་གི་སྦྱིན་པ་འདི་ཚུ་བྱིན་དགོ་ཟེར། ཨ་ནི་བཟུམ་སྦེ། དེ་ལས་དེ་བཟུམ་སྦེ་ཞིནམ་ལས་ད་ཁོང་གིས་སེམས་ཅན་འདི་ཚུ་གི་སྲོག་སྐྱབས་ནི་སྲོག་སྐྱབས་འབད་ནི་གི་དེ་ལས་འདི་ཚུ་ང་བཅས་ཀྱིས་ཆ་རོགས་འདི་ཚུ་འབད་ནི། དེ་ལས་སེམས་ཅན་ལ་ལུ་ཅིག་ཟ་ནི་འཐུང་ནི་མེད་མི། ལ་ལུ་ཅིག་སྐྱབས་དང་མགོན་མེད་མི། དེ་ལས་ཨ་ནི་ཅིག་ལ་ལུ་ཅིག་དེ་ལས་བཀབ་ནི་གྱོན་ནི་འདི་ཚུ་མེད་མི། ལ་ལུ་ཅིག་ཐ་ན་ཞག་ཉལ་ནི་གི་གདན་དང་མལ་ཆ་མེད་མི། ཨ་ནི་ཅིག་ལས་འགོ་བཙུགས་འབད་ཞིནམ་ལས་ང་བཅས་ཀྱིས་ཁོང་ལུ་ཕན་བཏགས་ཏེ་བྱིན་དགོ་ཟེར། ད་སེམས་ཅན་ག་ར་ལུ་ག་ར་ཨིན་ས་ཅི་རུང་ང་བཅས་ཀྱིས་དེ་ལུ་ཕན་བཏགས་ཏེ་བྱིན་དགོ་ཟེར། སེམས་ཅན་ག་དང་ག་ཕྱད་དེ་འབད་ས་ཅི་རུང་ང་བཅས་ཀྱིས་ཁོང་ལུ་ད་འཇམ་ཞིང་སྙན་པའི་གཏམ་གྱིས་དབུགས་དབྱུང་ཟེར་གསུངས་མས་བླམ་འདི་ཚུ་གིས། ཨ་ནི་འབདཝ་ད་ལུ་གཏམ་སྙན་ཏོང་ཏོ་སྦེ་མི་ག་དང་ཕྱད་དེ་འབད་ས་ཅི་རུང་རྣམ་ཅོ་གུ་ལུ་གཏམ་འདི་ཚུ་སྙན་ཏོང་ཏོ་འཇམ་ཏོང་ཏོ་སྦེ་སླབ་པའི་གི་ཚིག་འདི་ཚུ་རྩུབ་དྲགས་སྦེ་མེན་པར་ཞིན་ན་འཇམ་ཏོང་ཏོ་སྦེ་གོ་ལེ་སྦེ་ཡར་ལྟག་ལས་མར་འབད་ཞིན་ན་འདྲོག་སི་སི་སྦེ་བཀའ་བཏང་ནི་མེན་པར་ཞིན་ན་ལུ་ཚིག་འདི་ཚུ་སྙན་ཏོང་ཏོ་སྦེ་ཞིན་ན་སླབ་དགོ་ཟེར། ང་བཅས་ར་གི་འགྲོ་བ་རིགས་དྲུག་གི་ནང་ལས་དུད་འགྲོ་ད་དེ་ནང་དཔེར་ན་རྟ་དང་གླང་ར་དང་ལུག་ལ་སོགས་པའི་གི་དུད་འགྲོ་གི་སྐྱེ་གནས་སུ་གཏོགས་པའི་གི་སེམས་ཅན་འབད་ས་ཅི་རུང་ང་བཅས་ཀྱིས་ད་ཁོང་དང་ཕྱདཔ་ཙམ་ཅིག་ང་བཅས་ཀྱིས་ཁོང་གི་རྣམ་ཅོ་གུ་ལུ་ཕར་དེ་ལས་ཏེ་སངས་རྒྱས་ཀྱི་མཚན་འདི་ཚུ་དེ་ལས་གཟུངས་སྔགས་ཏེ་སྤྱན་རས་གཟིགས་ཀྱི་མཚན་འདི་ཚུ་གུ་རུ་རིན་པོ་ཆེ་གི་མཚན་སྔགས་འདི་ཚུ་ང་བཅས་ར་གི་བླ་མ་ངག་དབང་རྣམ་རྒྱལ་གྱི་མཚན་སྔགས་འདི་ཚུ་ཏེ་སེམས་ཅན་འདི་ཚུ་གི་རྣམ་ཅོ་གུ་ལུ་ཕར་སླབ་སྟེ་བཞག་དགོ། ད་ང་བཅས་ར་ཕྱི་ཡུལ་ལེགས་ཤོམ་སྦེ་ཧ་མ་གོ། ལེགས་ཤོམ་སྦེ་ཧ་གོ་མི་གི་ད་རུང་བླ་མ་དང་གྲུབ་ཐོབ་ཅིག་གིས་སེམས་ཅན་འདི་ཚུ་ལུ་ཏེ་རྣམ་ཅོ་གུ་ལུ་ཕར་དེ་ལས་ཏེ་ཆོས་ག་ཅི་གུ་ཅི་རེ་བཤད་འབདཝ་ད་ལུ་ཏེ་ང་བཅས་མི་ལ་ལུ་ཅིག་དགོད་བྲ་ཡི། ཏེ་དགོད་བྲ་ནི་མི་འོང་། མི་ཚུ་གིས་སླབ་འབདཝ། ད་དེ་སྦེ་ཆོས་ཐོབ་བཟུམ་ཅིག་འདུག་སྨ་རེ། སེམས་ཅན་དང་གཅིག་ཁར་ཁ་སླབ་མི་ཡོད་ཟེར། ད་དེ་སྦེ་མེན་པར་ཞིན་ན་ལུ་ཨ་ནི་སྐབས་ལུ་སེམས་ཅན་འདི་ཚུ་གི་རྣམ་ཅོ་གུ་ལུ་ཕར་ད་སངས་རྒྱས་ཀྱི་མཚན་དེ་ལས་སྤྱན་རས་གཟིགས་ཀྱི་གཟུངས་སྔགས་གུ་རུ་རིན་པོ་ཆེ་གི་གཟུངས་སྔགས་བླ་མ་ངག་དབང་རྣམ་རྒྱལ་གྱི་གཟུངས་སྔགས་འདི་ཚུ་ཏེ་ཁོང་གི་རྣམ་ཅོ་གུ་ལུ་ཕར་རབ་བྱུང་པ་ཅིན་ཁ་ཕར་ཕར་སླབ། ཏེ་མེན་ནི་འབད་ས་ཅི་རུང་ཁོང་གི་རྣམ་ཅོ་གུ་གོཝ་འབད་ཞིན་ན་ལུ་སྒྲ་འདི་ཚུ་བཏོན་ཏེ་སླབ་པ་ཅིན་ཨ་ནི་གིས་ཁོང་གི་རྒྱུད་ལུ་དེ་ལས་ས་བོན་བཞག་འབད་ཞིན་ན་ལུ་ཁོང་གི་སྒྲིབ་པ་འདི་ཚུ་དག་ཚུགས་པའི་གི་ནུས་པ་ཡོད་ཟེར། ད་དེ་གི་ལོ་རྒྱུས་ང་བཅས་ནཱ་རྒྱས་ཤིང་རྒྱས་པར་ཞུ་ཡི། ཐ་ན་བྱ་འདི་ཚུ་གི་རྣམ་ཅོ་གུ་ལུ་ཆོས་གོ། ལོག་ཤུལ་མ་སྐྱེ་བ་མི་སྦེ་ཐོབ་ཞིན་ན་ལུ་གནམ་མེད་ས་མེད་མཁས་པ་དང་གྲུབ་པ་ཐོབ་པའི་གི་ལོ་རྒྱུས་ད་ནཱ་ཡར་ལྟག་ལས་ཞུ་ཚར་ཡི། ད་དེ་ད་ལྟོ་ནཱ་ཞུ་དགོཔ་མིན་འདུག། ད་མདོར་བསྡུ་བ་ཅིན་སངས་རྒྱས་བཅོམ་ལྡན་འདས་ཀྱི་ཆོས་འདི་ལུ་ཐེག་དམན་དང་ཐེག་ཆེན་ཟེར་ཡོད་ཟེར། ད་ཐེག་དམན་དེ་ལས་ཐེག་ཆེན་ཟེར་མི་འདི་མཁས་པ་བདུན་དེ་ཅིག་གིས་ཁོ་དྲག་ཤོས་སྦེ་བརྩི་ཡི། ཁོ་ཁྱད་དུ་འཕགས་ཤོས་སྦེ་བརྩི་ཡི། ད་ཐེག་པ་ཆེན་པོའི་གི་ཆོས་ཟེར་མི་འདི་གི་རྩ་བ་འདི་ར་ག་ཅི་སྨོ་ཟེར་བ་ཅིན་དེ་ནང་ལུ་བྱམས་པ་སྒོམ་དགོཔ་འདི་ཨིན་པས། ད་བྱམས་པ་ཟེར་མི་འདི་ར་ང་བཅས་ཀྱི་སེམས་འདི་གི་ཐོག་ལུ་སྐྱེས་ཏེ་འོངམ་བཟུམ་ཅིག་འབད་བ་ཅིན་དེ་ལས་སེམས་ཅན་ལུ་སྙིང་རྗེ་སྐྱེ་ནི་འདི་འཇམ་ཏོང་ཏོ་ཨིན་ཟེར། སྙིང་རྗེ་སྐྱེཝ་འདི་འཇམ་ཟེར། རྒྱུ་མཚན་དེ་ལུ་བརྟེན་ཞིན་ན་སྦེ་ང་བཅས་ར་ཆོས་སྒྲུབ་མི་འདི་ཚུ་གིས་དང་པོ་དང་པོ་ར་བྱམས་པ་འདི་སྐྱེ་དགོཔ་ཁག་ཆེ་ཟེར། ད་སེམས་ཅན་ལུ་བྱམས་པ་འདི་སྐྱེ་དགོ་ཟེར། ད་ང་བཅས་ར་གི་རྒན་གྱི་བསྟན་བཅོས་ས་དེ་ནང་ལུ་ཡང་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན་ཏེ་སྙིང་རྗེ་ཆེ་བ་བྱམས་པ་སྟེ་ཟེར་གསུངས་ཏེ་འདུག་པ། སྙིང་རྗེ་ཆེ་བ་བྱམས་པ་ཟེར་སྐབས་དེ་ནང་ལུ་སེམས་ཅན་ལུ་སྙིང་རྗེ་སྒོམ་དགོ་ཟེར་མས། ཨ་ནི་འབདཝ་ད་ལུ་དང་པོ་སྙིང་རྗེ་གི་རྩ་བ་འདི་བྱམས་པ་ཨིན། དང་པོ་བྱམས་པ་སྒོམ་དགོ་ཟེར། སེམས་ཅན་ཐམས་ཅད་ཕ་མ་ཨིན་པ་ཤེས་དགོ་ཟེར། དེའི་རྗེས་ལ་དེ་ལས་བྱང་ཆུབ་བྱམས་པ་སྒོམ་དགོ་ཟེར། བྱམས་པ་སྒོམ་པའི་གི་རྗེས་ལ་སྙིང་རྗེ་གི་སྒོམ་དགོ་ཟེར་ད་ཨ་ནི་སྦེ་གསུངས་ཏེ་ཡོད་ལགས། ད་ཨ་ནེམ་ཅིག་གིས་བྱམས་པ་དང་སྙིང་རྗེ་བྱང་ཆུབ་ཀྱི་སེམས་ཟེར་གསུམ་བཞག་པའི་གི་ནང་ལས་བྱམས་པ་ཟེར་མི་འདི་ག་དེ་སྦེ་སྒོམ་དགོཔ་ཨིན་ན། ད་དེ་གི་སྐོར་ལས་ལོ་རྒྱུས་དུམ་གྲ་ཅིག་ཞུ་ཚརཝ་ཨིན། སྤྱིར་བཏང་གི་བྱམས་པ་ལུ་ད་སེམས་ཅན་ལ་དམིགས་པའི་བྱམས་པ། ཆོས་ལ་དམིགས་པའི་བྱམས་པ། དམིགས་པ་མེད་པའི་བྱམས་པ་ཟེར་དབྱེ་བ་རྣམ་པ་གསུམ། དེ་ལས་བྱམས་པ་ཟེར་མི་འདི་སྒོམ་པའི་སྐབས་དེ་ནང་ལུ་ད་བྱམས་པ་ཟེར་མི་འདི་གི་ངོ་བོ་དེ་གི་རྣམ་པ་འདི་ར་ག་དེམ་ཅིག་ཨིན་ན། ཏེ་སེམས་ཅན་ཐམས་ཅད་བདེ་བ་དང་བདེ་བའི་རྒྱུ་དང་ལྡན་པར་གྱུར་ཅིག་ཟེར་བ་ཅིན་ད་ཨ་ནི་འདི་བྱམས་པ་ཨིན། ད་དེ་ལས་བྱམས་པ་འདི་སྒོམ་པའི་སྐབས་ལུ་ག་དེ་སྦེ་སྒོམ་དགོཔ་ཨིན་ན། ད་དེ་གི་སྐོར་ལས་ཨ་ནེམ་ཅིག་སྦེ་ཞུ་ཚརཝ་ཨིན་ལགས། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།